ད་ནཱ་ལས་མར་ཐུན་མིན་གྱི་སྔོན་འགྲོ་འདི་ལུ་ཐུན་ཚན་བཞི་ཡོད་པས། ཐུན་ཚན་དང་པ་འདི་རྒྱུད་སྣོད་དུ་རུང་བ་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་ཟེར། གསང་སྔགས་ཀྱི་ཆོས་ཅིག་ཉམས་སུ་ལེན་ནི་འབདཝ་ད་ཏེ་དཔེ་ཅིག་བཞག་པ་ཅིན་ཟས་བཅུད་ལེགས་ཤོམ་ཅིག་སྡོད་དགོ་པ་ཅིན་ཧོན་ཏེ་ཆུ་སྤུས་ཚད་སྦེ་འཁྱུ་ཞིན་ན་གཙང་ཏོག་ཏོ་སྦེ་བཟོ་སྦེ་སྡོད་དོ་ཡོད་དོ་བཟུམ་སྦེ་གསང་སྔགས་ཀྱི་ཆོས་འདི་ང་བཅས་རའི་རྒྱུད་དག་པ་ཅིག་གི་ཐོག་ལུ་སྦེ་ཉམས་སུ་ལེན་དགོ་པས། ཨ་ནི་འབད་ནི་འདི་གིས་ང་བཅས་ར་གི་རྒྱུད་འདི་གསང་སྔགས་ཀྱི་ཆོས་ཉམས་སུ་ལེན་བཏུབ་པའི་གི་རྒྱུད་ཅིག་ལུ་བཟོ་ནི་གི་དོན་དག་ལས་ཏེ་ཐུན་ཚན་དང་པ་འདི་ཏེ་རྒྱུད་སྣོད་དུ་རུང་ཟེརཝ་ད་ཧོན་སྦེ་བཏུབ། གསང་སྔགས་ཀྱི་ཆོས་ཉམས་སུ་ལེན་པའི་ཧོན་སྦེ་བཏུབ། ཏེ་བཟོ་ནི་གི་དོན་དག་ལས་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་ཉམས་ལེན་འབད་དགོ་པས། ད་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་ཟེརཝ་ད་ད་ཁྲིད་ཟེར་མི་གི་གོ་བ་འདི་ལེན་དགོ་པས། ད་ཁྲིད་ཟེར་མི་འདི་འཁྱིད་ནི་ཅིག་ལུ་སླབ་ཨིན། ད་ག་གིས་འཁྱིད་ནི་སྨོ། ག་འཁྱིད་ནི་སྨོ། ག་ཏེ་ལུ་འཁྱིད་ནི་སྨོ། ག་དེ་སྦེ་འཁྱིད་ནི་སྨོ་ཟེར་ཨ་ནི་སྦེ་ཤེས་དགོ། ད་ག་གིས་འཁྱིད་ནི་སྨོ་ཟེར་བ་ཅིན་མཚན་ཉིད་དང་ལྡན་པའི་གི་བླ་མ་ཅིག་གིས་གདམས་ངག་བསྟན་ཞིན་ན་སྦེ་འཁྱིད་ནི་ཨིན། ད་ག་འཁྱིད་ནི་ན་ཟེར་བ་ཅིན་སྣོད་དང་ལྡན་པའི་གི་དད་པ་མོས་གུས་ཡོད་པའི་གི་སློབ་མ་ཅིག་འཁྱིད་ནི་ཨིན། ག་ཏེ་ལུ་འཁྱིད་ནི་ན་ཟེརཝ་ད་ཟུང་འཇུག་རྡོ་རྗེ་འཆང་གི་གོ་འཕང་ཟེར་སངས་རྒྱས་ཀྱི་གོ་འཕང་ལུ་འཁྱིད་ནི་ཨིན། ག་དེ་སྦེ་འཁྱིད་ནི་ན་ཟེརཝ་ད་ད་ནཱ་ལས་མར་ཏེ་སྔོན་འགྲོ་ཐུན་ཚན་བཞི་གི་གདམས་ངག་འདི་ཚུ་བསྟན་ཏེ་ཉམས་སུ་ལེན་ཞིན་ན་ཏེ་འཁྱིད་ནི་ཨིན། དེ་ཡང་དང་པོ་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་འདི་གིས་ཏེ་དཀོན་མཆོག་གསུམ་གྱི་སྐྱབས་འོག་ལུ་བཙུགས། དཀོན་མཆོག་གསུམ་གྱི་སྐྱབས་འོག་ལུ་བཙུགས་ཚར་ཞིནམ་ལས་ད་ང་བཅས་འཁོར་བ་ལས་ཐར་པ་རྫོགས་པའི་བྱང་ཆུབ་ཀྱི་གོ་འཕང་བཏང་མ་བཏུབ་པར་འཁོར་བ་ནང་བཅིངས་བཞག་མི་འདི་ལས་ངན་སྡིག་སྒྲིབ་འདི་འབད་བཏུབ་པ། ཨ་ནི་ལས་ངན་སྡིག་སྒྲིབ་འདི་ཕར་སྤང་ནི་གི་དོན་དག་ལས་ཏེ་ཐུན་ཚན་གཉིས་པ་རྡོར་སེམས་སྒོམ་བཟླས་ཀྱི་ཁྲིད་འདི་གིས་ཏེ་ལས་ངན་སྡིག་སྒྲིབ་འདི་ཚུ་ཕར་བཤགས་པ་ཕུལ་ཏེ་ཕར་སྤང་། དེ་ལས་མཐོ་རིས་དང་ཐར་པ་ཐོབ་པའི་གི་རྒྱུ་འདི་གཙོ་བོ་ར་བསོད་ནམས་དང་ཡེ་ཤེས་ཀྱི་ཚོགས་འདི་བསག་དགོ་པས། ད་ཨ་ནི་བསོད་ནམས་དང་ཡེ་ཤེས་ཀྱི་ཚོགས་རྫོགས་པའི་གི་དོན་ལུ་ཏེ་ཐུན་ཚན་གསུམ་པ་ཚོགས་རྫོགས་པར་བྱ་བ་མཎྜལ་གྱི་ཁྲིད་འདི་ཉམས་སུ་ལེན་ཏེ་སྦེ་ཏེ་མཎྜལ་གྱི་སྒོ་ལས་ཏེ་དེ་ལས་ཚོགས་བསགས་ཏེ་སྦེ་ཏེ་ཐུན་ཚན་གསུམ་པ་འདི་སྟོནམ། དེ་ལས་ཐུན་ཚན་བཞི་པ། ཐུན་ཚན་བཞི་པ་འདི་ནང་ད་སངས་རྒྱས་དགོཔ་འདྲཝ་ཅིག་འབད་བ་ཅིན་བླ་མ་ལས་དབང་བཞིའི་བྱིན་རླབས་འདི་ཚུ་ཐོབ་དགོ་པས། ད་ཨ་ནི་དབང་བཞི་གི་བྱིན་རླབས་འདི་ཚུ་ཞུ་ནི་གི་དོན་དག་ལས་ཏེ་ཐུན་ཚན་བཞི་པ་ཏེ་བྱིན་རླབས་འཇུག་པར་བྱེད་པ་བླ་མའི་རྣལ་འབྱོར་གྱི་ཁྲིད་འདི་ཉམས་སུ་ལེན་འབད་བས། ད་ཨ་ནི་ཏེ་དང་པ་དཀོན་མཆོག་གསུམ་གྱི་སྐྱབས་འོག་ནང་འཛུལ། ཐུན་ཚན་དང་པ་འདི། ཐུན་ཚན་གཉིས་པ་འདི་གིས་ཏེ་དེ་ལས་ལས་ངན་སྡིག་སྒྲིབ་འདི་ཚུ་ཕར་བཤགས་པ་ཕུལ་ཏེ་སྦེ་སྤང་། ཐུན་ཚན་གསུམ་པ་འདི་གིས་བསོད་ནམས་དང་ཡེ་ཤེས་ཀྱི་ཚོགས་བསགས། ཐུན་ཚན་བཞི་པ་འདི་གིས་ཏེ་དབང་དང་བྱིན་རླབས་འདི་ཚུ་ཞུ་སྦེ་འབད་བའི་སྒང་ལས་ད་མཐོ་རིས་དང་ཐར་པ་ཐོབ་པའི་གི་རྒྱུ་འདི་ཚང་ར་ཚང་སོང་པས། ད་ཏེ་རྒྱུ་འདི་ཚང་མི་སྒང་ལས་འབྲས་བུ་མཐོ་རིས་དང་ཐར་པ་འདི་དཀའ་ཚེགས་ག་ནི་མེད་པར་ཏེ་ཐོབ་སྟེ་སྦེ་འགྱོ་དོ་ཡོད་པས། ཐུན་ཚན་དང་པ་འདི་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་ཟེར། ད་སྐྱབས་འགྲོ་སེམས་བསྐྱེད་ཀྱི་ཁྲིད་འདི་ནང་དང་པ་ར་སྐྱབས་འཚོལ་ནི། སྐྱབས་འཚོལ་ནང་ལུ་སྐྱབས་ག་ལུ་འཚོལ་ནི་ཟེར་བ་ཅིན་ད་ཨ་ནི་སྐྱབས་ཡུལ་ཚོགས་ཞིང་འདི་གསལ་བཏབ་དགོ་པས། ད་ཡ་མདུན་མཁར་རང་སྣང་དག་པའི་ཞིང་ཁམས་དབུས། སེང་ཁྲི་པདྨ་ཟླ་ཉི་གདན་སྟེང་དུ། དཔལ་ལྡན་རྩ་བའི་བླ་མ་རྡོ་རྗེ་འཆང་། སྐྱབས་ཡུལ་ཀུན་འདུས་ངོ་བོར་བཞུགས་པར་གྱུར་ཟེར། ད་ཨ་ནི་གིས་སྐྱབས་ཡུལ་ཚོགས་ཞིང་གསལ་བཏབ་ཟེར། ག་ལུ་སྐྱབས་འཚོལ་ནི་སྨོ་ཟེར་ན་ཨ་ནི་གིས་སྐྱབས་ག་ལུ་འཚོལ་ནི་ན་སྟོནམ་མས། ད་མདུན་མཁར་ཟེར་ན་མདུན་ཟེར་མི་འདི་རང་གི་མདུན་ཁ་ཐུག་རང་གི་གདོང་ཁ་ཐུག། མཁར་ཟེར་མི་འདི་ནམ་མཁའ་ལུ་ཟེར་སླབ་ཨིན། རང་སྣང་དག་པའི་ཞིང་ཁམས་ཟེར་སླབ་ན་ད་ལྟོ་ནམ་མཁའ་སྟོང་པ་ཨིན། ཨིན་རུང་ག་དེ་སྦེ་གསལ་བཏབ་སྨོ་ཟེར་བ་ཅིན་ང་བཅས་ར་གི་སེམས་ཀྱི་རང་སྣང་གིས་སྦེ་ནམ་མཁའ་ལུ་དག་པའི་ཞིང་ཁམས་ཅིག་གསལ་བཏབ་དགོ་པས། ད་དབུས་ཟེར་ན་ཨ་ནི་མདུན་གྱི་ནམ་མཁའ་ལུ་དག་པའི་ཞིང་ཁམས་ཅིག་གསལ་བཏབ། དེ་གི་དབུས་ཟེར་མི་འདི་དེ་གི་སྦུག་ལུ་ཟེར་སླབ་ཨིན། ད་སྐྱབས་འཚོལ་ས་གི་ཡུལ་བླ་མ་རྡོ་རྗེ་འཆང་ཅིག་གསལ་བཏབ་དགོཔ་ནང་ལུ་བླ་མ་རྡོ་རྗེ་འཆང་གི་ཁྲི་འདི་ཏེ་དེ་ལས་གསལ་བཏབ་ནི་ཧེ་མ་ར། སེང་ཁྲི་ཟེར་ན་སེང་གེ་གིས་བཏེགས་པའི་གི་ཁྲི་ཟེར། པདྨ་ཟེར་ན་ཁྲི་འདི་གི་སྟེང་ན་ལུ་གདན་འདི་ མེ་ཏོག་པདྨའི་གི་གདན་ཟེར། ཟླ་གཉིས་ཟེརཝ་ད་པདྨའི་གི་གདན་གྱི་སྟེང་ན་ལུ་ཟླ་བའི་གི་གདན་འཇའ་སི་སི་སྦེ་ཚེས་15གི་ཟླཝ་བཟུམ་སྦེ། དེ་གི་སྟེང་ན་ལུ་ཉི་མའི་གི་གདན། གདན་སྟེང་དུ་ཟེར་སྒང་ལས་ད་ཨ་ནི་སེང་གེ་གིས་བཏེགས་པའི་གི་ཁྲི་ཡི་གི་ཐོག་ཁ་ལུ་མེ་ཏོག་པདྨའི་གི་གདན་ཟླ་བའི་གི་གདན་ཉི་མའི་གི་གདན་གྱི་སྟེང་ལུ་ཟེར། ད་ག་བཞུགས་སྦེ་གསལ་བཏབ་ནི་སྨོ་ཟེར་ན་སྐྱབས་འཚོལ་ས་གི་ཡུལ་སྐྱབས་ཡུལ་དཔལ་ལྡན་རྩ་བའི་བླ་མ་རྡོ་རྗེ་འཆང་ཟེར། ད་ངོ་བོ་འདི་རང་གི་རྩ་བའི་བླ་མ་འདི་སྦེ། རྣམ་པ་འདི་རྡོ་རྗེ་འཆང་སྐུ་མདོག་ཧོནམ་ཅིག། ཕྱག་ལུ་རྡོ་རྗེ་དང་དྲིལབུ་བསྣམས་སྦེ་སྦེ་ཏེ་རྡོ་རྗེ་དང་དྲིལབུ་བསྣོལ་ཐབས་སུ་བཟུང་སྟེ་སྦེ་བཞུགས་མི་ཅིག་གསལ་བཏབ་ནི། ད་ཡར་སྐྱབས་འཚོལ་ས་གི་ཡུལ་འདི་རྡོ་རྗེ་འཆང་གཅིག་མ་གཏོགས་ཏེ་གསལ་མི་བཏབ། ཨིན་ཏེ་འབད་རུང་ཏེ་སྐྱབས་ཡུལ་ཀུན་འདུས་ངོ་བོར་བཞུགས་པར་གྱུར་ཟེར་སྒང་ལས་སྐྱབས་འཚོལ་ས་གི་ཡུལ་མིན་མ་ཤེས་ཡོད་ཚད་ཀུན་འདུས་པའི་གི་ངོ་བོ་སྦེ་གསལ་བཏབ་ནི་ར་ཨིན། དེ་མ་འོག་ལས་སྐྱབས་འགྲོ་འདི་གི་སྐབས་སུ་ལུ་སྟོན་དོ་ད།